འོང་ཤི་འོང་ད་ད་ར་ཤི་འོང་། ཨེཌ་བའིསི་བྱིན་ནི་གི་ཏེ་འོས་འབབ་སྦེ་མེད་ང་ལུ། དེ་འབད་རུང་ ཡ་སྐུ་གཟུགས་བཟང་པོ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་དོ་མས་ལགས། ད་རིས་འདི་འབད་བ་ཅིན་ནཱ་ལགས་ཕའི་ནཱལ་ཌེ་ཨིན་མས། ཕའི་ནཱལ་ཌེ། ཏེ་ད་རིས་འདི་འབད་བ་ཅིན་ག་ར་ཕི་ནི་ཤིང་གི་ལགས། ཏེ་ཀ་ལར་ཨ་ཙི་རེ་མ་འོང་མི་འདི་ཚུ་ཡང་དེ་ལས་པུ་ཊི་སྦྱང་ནི་འདི་ཚུ་ཨ་ནི་ཡོད་མས། ད་རིས་འདི་ཕའི་ནཱལ་ཌེ། ཨ་ནཱ་ཨ་ནི་སྦེ་བཏང་དོ། ཏེ་ག་ར་ཀི་ལིན་རྐྱབ། པུ་ཊི་འདི་ཚུ་སྦྱང་། ཨ་ནི་སྦེ་བཏང་དོ། སོ་དེ་ལས་ཨ་ནཱ་ལུ་ཡང་ཀི་ལིན་རྐྱབ་ནི་ཡོད། ཨ་ནི་འདི་ཚུ་ཡང་ཀི་ལིན་འབད་དགོ། ཨ་ནཱ་ཀ་ལར་འདི་ཚུ་འདི་ཕའི་ནཱལ་ཊ་ཅིང་ཨིན་མས། ཕའི་ནཱལ་ཊ་ཅིང་། ཨ་ནཱ་སྦེ། ནོ་ལོ། ནོ། ནོ་ལོ། སོ་ཨ་ནཱ་ཊོའི་ལེཊ་ནང་འབད་རུང་ཡང་ག་ར་ཕའི་ནཱལ་ཊ་ཅིང་། པུ་ཊི་འདི་ཚུ་སྦྱང་ནི་གི་ཨ་ནི་སྦེ་བཏང་དོ། ཇུསི་ནང་ལུ་ལྟ་ཤིག། ཨ་ནི་སྦེ་བཏང་མི་འདི་ཁོ་གི་ཕའི་ནཱལ་ཊ་ཅིང་། ཨ་ནི་སྦེ་བཟོ་ད་ཡི། ཕའི་ནཱལ་ཊ་ཅིང་། ཡ། ག་ར་ཀི་ལིན་རྐྱབ་ད་ཡི་མས། ད་འབདན་ནཱ་ནཱ་ཝའི། ཨ་ནཱ། ཨ་ནི་སྦེ་བཙུགས་ད་ཡི། ཨ་ནཱ། ཆུ་གི་ཀ་ལི་འདི་འབད་བ་ཅིན་ཨ་ནི་སྦེ་ས་ཕ་རེ་འབད་དགོ་པ་ཅིན་ཨ་ནི་སྦེ་བཏང་ནི་མས། ད་ཁྱིམ་འདི་ཀམ་པི་ལིཊ་ཡར་སོ་ཡི་གའིསི། ཀམ་པི་ལིཊ་ཟེར་རུང་ཡོད་ལགས། འདི་ཡོད་མ་པ་ནཱ་ཌྲེན་འདི་ཚུ་བཟོ་ནི་ཡོད། དེ་ལས་ཨ་ནཱ་ལུ་ཨ་ནི་སྦེ་བཟོ། དེ་འབདཝ་ད་ལུ་ཇསཊ་ཨ་ནི་ཁྱིམ་རྐྱངམ་ཅིག་བཟོ་སྲིད་ལགས་པས། ཏེ་ཨ་ལུ་པེན་ཊིང་འབད་ནི་ཡོད། ཏེ་ད་ལྟོ་སྐབས་ཅིག་གི་དོན་ལུ་བར་སྐབས་ཅིག་གི་དོན་ལུ་འདི་ད་ཨམ་ཅིག་སྦེ་འགྱོ་དོ་ཡི་ཟེར། ཏེ་མི་འདི་སྡོད་བཏུབ་ད་ནང་ན་ལུ། ད་མི་འདི་སྡོད་བཏུབ་མས་ནང་ན་ལུ། དེ་ལས་ད་ཟ་ཁང་ཅིག་བཏབ་སྦེ་ཨཔ་དའི་ནང་ན་སྤོ་ནི་འོང་། འགྱོ་བ་ར། ད་ངེའི་ཨ་ལུ་འདི་གིས་བའིཀ་བཏང་ནི་སླབ་སྦེ་ཉན་ར་མ་བཏུབ་མས། བཏང་ཤིག་ཡ་བཏང་ཤིག། བཏང་ཤིག། བའིཀ་བཏང་ཤིག། བཏང་ཤིག་ཨ་ལུ་བཏང་ཤིག། ཨ་ནཱ་ད་ཅ་ལག་དོ་རུང་ཅ་ལག་ཨ་ཙི་ཙི་རེ་རེ་གཉིས་གཉིས་འབད་མི་ཅིག་ལུས་ནུག་པ། ད་ཨ་ནི་འདི་ད་ཨ་པ་ལེན་པར་འགྱོ་དོ་མེན་ན། ཨ་པ་བའིཀ་བཏང་སྦེ་འགྱོ་ནི་ལོ། དོམ་ཕུ་འགྱོ་ནི་ལོ་དོམ་ཕུ། ཡ། ཁོའི་བའིཀ། ཁོ་བའིཀ་བཏང་ནི་གི་གོ་སྐབས་ཅིག་མ་ཐོབ། ལྕང་ལཱ་རྐྱབ་སྦེ་སྦེ་འབདཝ་ད་ལུ་ཁྱིམ་རྐྱབ། ད་ཁོ་འགྱོ་དོ་མས། ད་ཨ་རྒས་འདི་ཕུད་དེ་མས། ཨ་ལ་ཤི། ཨ་ནི་སྦེ་འགྱོ་མི་འདི་ཁོ། དོམ་ཕུ། བའིཀ་བཏང་ནི་གི་ཧོ་བི། ཨིན་པས། ཅ་ལག་གསརཔ་ཨ་ནི་སྦེ་ཨན་བོགསི་འབདཝ་ད་ལུ་སེལ་ཊེབ་འདི་ཚུ་ཨ་ནི་སྦེ་སྤོ་ནི་ཡོད་མེན་ན། ཁྱིམ་གྱི་སྤོ་གེ་མས། ག་ཅི་སྤོ་ནི་སྨོ་སླབ་པ་ཅིན་ཨ་ནཱ་ཝའི་གོ་ཌི་གི་ཨ་ནཱ་མི་མཐོང་མས་ཧ། ད་ག་དེ་སྦེ་སྤོ་ནི་སྨོ་སླབ་པ་ཅིན་ཨ་ནི་སྤོ་ནི་གི། ད་ཁྱིམ་གྱི་འདི་ཨ་ནི་སྦེ་སྤོ་དགོ་མས། ཁྱིམ་གསརཔ། ཁྱིམ་གསརཔ་ཨན་བོགསི་འབདཝ་ད་ལུ་ཨ་ནི་ཡ་མི་བཏུབ་པས། ཏེ་ག་དེ་སྦེ་ཨིན་ན། ཨ་ནི་སྦེ་བཏང་དགོ། འོ་ལགས་སོ། ཡ། ཨ་ ཨ་ནཱ་སྦེ་ཁྱིམ་གསརཔ་ཨན་བོགསི། ཊོའི་ལེཊ་ཀྱི་འབད་བ་ཅིན་ཨ་ནཱ་ཨ་ནི་ཕིགསི་འབད་དོ། ལ་བཟུམ་ཅིག་འབད་བ་ཅིན་ཏེ་ཨ་ནི་བེ་སིན་འདི་ཚུ་ཕིགསི་འབད། དེ་ལས་ཨ་ནཱ་ཊོའི་ལེཊ་ཀྱི་ཕ་ལཤ་དེ་ལས་ཨ་ནཱ་ལུ་ཆུ་གི་ཀ་ལི་འདི་ཚུ་ཕིགསི་རྐྱབ་ནི་གི་མེན་མས། ཨ་ནི་འབད་དེ་ད་ལྟོ་འདི། ཡོ་གའིསི། ད་ཁྱིམ་འདི་ཡང་མཇུག་བསྡུ་ཡི། ད་ཁྱིམ་ནང་ན་སྡོད་བཏུབ་ཅིག་ཡར་སོ་ཡི་མས། ད་མགྱོགས་པ་ར་སྤོ་དོ་ནཱ་ཨཔ་ད་ཡི། དེ་ལས་ལྕང་ལཱ་གི་ལཱ་ཡོད་མེན་ན། ཨ་ནི་འདི་ཡང་ད་རིས་མཇུག་བསྡུ་ཡི་ཟེར་ཞུ་དོ་མས། ཨ་ནཱ་ད་ལཱསི་ཨ་ནེམ་ཅིག། ཨ་ནཱ་ལཱསི་ཨ་ཡ་ལས་རྐྱབ་སྦེ་ད་ར་ཨ་ནི་འདི་ལཱསི་ཨིན། ཏེ་ཨ་ནཱ་འདི་ཨ་ནི་འདི་གར་ཌེན་སབ་ཇི་གི་གར་ཌེན་བཞག་ནི་ལོ་ཨའི་གི། ཨ་ནཱ་འདི་ཨེ་མ་འདུག་ད་ལྟོ། ཏེ་ཨ་ནི་འབདཝ་ད་ལུ་ཀམ་པི་ལི་ཊེཌ། གནམ་མེད་ས་མེད་སེམས་ཡང་དགའ་ཡི། ད་མ་པ་ལཱ་འདི་ད་ལྟོ་ཨ་ནཱ་ལུ་ཌྲེན་འདི་ཚུ་བཟོ་ནི་གི་ཡོད། ཏེ་ཨ་ནི་འདི་ཚུ་འདི་ཤུལ་ལས་ད་ཝིན་ཊར་ནང་འབད་རུང་ཨ་ཙི་རེ་ཨ་ཙི་རེ་གོ་ལེ་གོ་ལེ་སྦེ་བཟོ་ནི། ཏེ་ད་ལྟོ་འབད་བ་ཅིན་ཏེ་ད་ཁྱིམ་གྱི་ལཱ་འདི་ཏེ་ཀམ་པི་ལིཊ་ཡར་སོ་ཡི་ཟེར་ཞུ་ནི་སྦེ་ཨིན་གའིསི། ཏེ་ཨ་ནེ་སྦེ་འབད་སྨོ། ཁྱིམ་ཨ་ནེ་སྦེ་གྲུབ་སྦེ་འབདཝ་ད་འདི་ཏེ་སེམས་འདི་གནམ་མེད་ས་མེད་སེམས་དགའཝ་མས་མས་གའིསི། སེམས་དགའཝ་མས། ཏེ་ཁ་ཙ་ཉིནམ་གི་བི་ལོག་ནང་ཡང་སླབ་ཅི་སྨོ་ལགས་ང་གིས། ཏེ་ཧེ་མ་ག་དེ་སྦེ་སྡོད་ཡི་ངེ་གི་ཁྱིམ། ཏེ་ད་ལྟོ་ག་དེ་སྦེ་རྐྱབ་ཚུགས་ཅི། ཨ་ནི་འབདཝ་ད་ཏེ་སེམས་ཁ་ལུ་དགའ་བ་ཧེ་པི་ནེསི་ཟེར་སླབ་གེ་སྨོ། ཨ་ནི་འདི་ཨ་ཙི་ཙི་མ་འདྲཝ་ཅིག་སྦེ་ར་འོངམ་མས། ཁྱིམ་འདི་འབད་བ་ཅིན་ཏེ་ནང་ན་མི་སྡོད་བཏུབ་ཅིག་ཡར་སོ་ཡི་མས། ད་ཕྱི་ཁ་ལས་ཀྱི་ལཱ་འདི་ཚུ་འདི་གོ་ལེ་གོ་ལེ་སྦེ་འབད་ནི་སྦེ་ང་ར། ཏེ་ནཱ་ལུ་མགྱོགས་པ་ར་སྤོ་དོ་ཨཔ་ད་ཡི། ཨ་ནི་འབདཝ་ད་ལུ་ཏེ་ཨ་ནི་ཁྱིམ་འདི་འབད་བ་ཅིན་ཨ་ནི་ཁྱིམ་འདི་གྲུབ་སྦེ་འབདཝ་ད་ལུ་ཏེ་ང་ར་གནམ་མེད་ས་མེད་སེམས་དགའ་ཡི། ཏེ་མེན་ལི་ཨ་ནི་ཁྱིམ་རྐྱབ་དགོ་པའི་དོན་དག་ངོ་མ་འདི་ར་ངེ་གི་ཨཔ་དང་ཨའི་གི་དོན་ལུ་ཨིན་ཟེར་ཞུ་དོ་མས་ལགས་གའིསི། ཏེ་ང་བཅས་ར་འབད་བ་ཅིན་ཏེ་ཨ་ལུ་འདི་ཚུ་འབད་བ་ཅིན་ཏེ་ཨ་ལུ་འདི་ཚུ་ཏེ་མངམ་ར་ཕོ་རྒྱས་སྒང་ལས་མངམ་ར་ཊའུན་ནང་ལས་ཕར་སྡོད་སྨོ། ཏེ་ང་ར་བཟུམ་ཅིག་གི་དཔེ་བཞག་རུང་ངེ་གི་ཕེ་མི་ལི་ནང་བཟུམ་ཅིག་འབད་རུང་ངེ་གི་སིབ་ལིངསི་ཕའིབ་ཡོད། ཨ་ཞེམོ་གཉིས་ངེ་གི་འོག་ལས་སྲིངམོ་གཉིས་ནུམོ་ཟེར་སླབ་གེ་སྨོ། ནུམོ་གཉིས་ཟེར་སླབ་གེ། ཏེ་བུཚ་འབད་བ་ཅིན་ང་ར་རྐྱངམ་ཅིག། ཏེ་ཁོང་ག་ར་ཡར་ལས་ཕར་ཡོད། ཊའུན་ནང་ལས་ཕར་སྡོད། ཏེ་ང་ར་ཡར་ལས་ཕར་སྡོད། ཨ་ནི་འབདཝ་ད་ལུ་གཡུས་ཁ་ལུ་འདི་ཨཔ་དང་ཨའི་རྐྱངམ་ཅིག་ལུས་འོང་། ཕྲང་སྦེ་ར་ཞུ་གེ། ཏེ་ང་གིས་རྐྱངམ་ཅིག་མེན། ང་གིས་རྐྱངམ་ཅིག་མེན་མས་གའིསི། ཏེ་ལེ་ཤ་ཅིག་གིས་ར་ཨ་ནི་སྦེ་ཕར་གཡུས་ཁ་ལས་ཕར་འདི་ཨཔ་དང་ཨའི་རྐྱངམ་ཅིག་བཞག། ཏེ་ཨ་ལུ་འདི་ཚུ་གིས་སྡོད་ར་མི་བཏུབ། ཕྲང་སྦེ་ཞུ་གེ་སྨོ། གཡུས་ཁ་ལུ་སྡོད་ར་མི་བཏུབ། ཏེ་སྡོདཔ་ད་ལུ་སྡོད་ར་མི་བཏུབ་སླབ་ད་ལུ་སྡོད་མི་ཡང་ཡོད། སྡོད་མི་ཡང་ལེ་ཤ་ར་ཡོད། ཏེ་མངམ་འདི་ར་འདི་ང་ཡང་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཨཔ་དང་ཨའི་རྐྱངམ་ཅིག་ལུས་འོང་། ཏེ་ང་བཅས་ར་འདི་ཡར་ལས་ཕར་སྡོད་སྨོ། ང་བཅས་ར་འདི་ཡར་ལས་ཕར་སྡོད། ཁྱིམ་ཏེ་རེནཊ་ནང་འབད་རུང་ཨ་ཙི་ཙི་ཁྱིམ་འཇིགས་ཅིག་ནང་ར་སྡོད་འོང་། དེ་འབདཝ་ད་ལུ་རང་གི་ཕམ་སྨོ། རང་གི་ཕམ་རང་གི་སྐྱེ་བའི་ཕམ་གསོ་བའི་ཕམ་འདི་གཡུས་ཁ་ལུ་ཁྱིམ་ཆུང་ཀུ་ཅིག་ནང་ལུ་འདི་ཕེ་སི་ལི་ཊིསི་འདི་ཚུ་ག་ནི་ཡང་མེད། ཆརཔ་རྐྱབ་རུང་ཆརཔ་ནང་ན་འཛུལ་སྨོ། དེ་ལས་ཊོའི་ལེཊ་འབད་རུང་ཕྱི་ཁར་འགྱོ་དགོཔ་སྦེ། ཨ་ནི་བཟུམ་གྱི་ཀོན་ཌི་ཤཱན་ནང་ལུ་བཞག་སྦེ་འབདཝ་ད་ལུ་ ང་གིས་འབད་བ་ཅིན་ཨ་ཙི་ཙི་མི་བཏུབ་པས་ཟེར་མནོཝ་མས། ཏེ་ཨ་ནི་འབད་ནི་དེ་གིས་ར་ད་ཨ་ནི་ཁྱིམ་འདི་རྐྱབ་དགོ་པའི་དོན་དག་ངོ་མ་འདི་ར་ཨ་ནི་ཨིན་ཟེར་ཞུ་དོ། ད་དུས་ཀྱི་འགྱུར་བ་དང་བསྟུན་སྨོ། ཏེ་ཕེ་སི་ལི་ཊིས་ལས་འབད་རུང་ཏེ་དང་ཕུ་བཟུམ་སྦེ་ཏེ་ག་ཏེ་འབད་ནི་དེ་སྨོ། ཏེ་ད་རིས་ནངས་པ་ཏེ་གཡུས་ཁ་ལུ་འབད་རུང་ཏེ་ཁྱིམ་ལྗིད་ཅིག་རྐྱབ་མི་ལེ་ཤ་ར་ཡོད་ནཱ་ལས་ཕར། ཏེ་ང་ར་གིས་བཟུམ་ཅིག་འབད་བ་ཅིན་this year རྐྱངམ་ཅིག་རྐྱབ་ཚུགས་ཅི། So this ཨ་ནི་ཁྱིམ་འདི་འབད་བ་ཅིན་ mainly for my parents. ཁོང་ར་ཡང་སྨོ། ད་ཁོང་ར་གི་ད་ངེ་གི་ཨཔ་ད་ཨིན་སྨོ། ངེ་གི་དྲིན་ཅན་གྱི་ཕམ་ཟེར་སླབ་གེ། ཁོང་ཨ་ནི་ཁྱིམ་འདི་ནང་ལུ་ལུས་ལུ་ན་ཚ་མེད། སེམས་ལུ་སྡུག་བསྔལ་མེད། ག་ནི་མེད་པར་ནཱ་ལུ་བརྒྱ་བརྒྱ་སྦེ་ལོ་འབད་བ་ཅིན་བརྒྱ་བརྒྱ་སྦེ་སྡོད་བཅུག་ཟེར་དགའཝ་སྐྱིདཔ་སྦེ་ར་ཨ་ནི་ཁྱིམ་འདི་ནང་ལུ་སྡོད་བཅུག་ཟེར་ང་གིས་སྨོན་ལམ་ཅིག་བཏབ་བཞག་འོང་། ངེ་གི་ཨཔ་ད་ཨིན་སྨོ། ཏེ་དཀའཝ་འདི་སྤྱད་མས་ག་ཨིན། ངེ་གི་ཕམ་འདི་ཚུ་དཀའཝ་སྤྱད་སྤྱདཔ་གི་ལོ་རྒྱུས་སླབ་པ་ཅིན་ཏེ་ཧ་ལམ་ཅིག་ར་དཀའཝ་སྤྱད་ཡི། ཏེ་ང་ར་ཧེ་མ་ཆུང་ཀུ་སྒང་དཔེ་ཆ་ལྟ་སྦེ་སྡོདཔ་ད་ལུ་ངེ་གི་ཨཔ་ད་ཨིན་ང་བཅས་ཨ་ལུ་འདི་ཚུ་སི་ཀུལ་ནང་བཙུགས་བཞག་སྦེ་ཁོང་ར་ནི་འདི་འགྱོ་འོང་། ང་གིས་ཤེས། ཁོང་ར་ནི་ཐིམ་ཕུག་ལས་ཕར་དབང་འདུས་ལས་ཕར་ཨ་ནི་བཟུམ་ལཱ་གཡོག་འཚོལ་སྦེ། ལཱ་གཡོག་ཟེར་རུང་ངེ་གི་ཨ་པ་འདི་ཀར་པེན་ཊར་གྱི་ལཱ་འབད་འོང་པ། ཨ་ནི་བཟུམ་ཁྱིམ་རྐྱབ་ལོ་ཨ་ནི་བཟུམ་ལེ་ཤ་ར་འབད་འོང་ངེ་གི་ཨ་པ་གིས། ཏེ་ཨ་ནི་བཟུམ་ལཱ་འཚོལ་སྦེ་ཁོ་ར་འགྱོ་ནི་ཡར་ལས་འགྱོ། དེ་ལས་ང་བཅས་ར་འདི་ལ་ལུ་ཧོསི་ཊེལ་ནང་བཙུགས། ཨ་ལུ་འདི་ཚུ་ལ་ལུ་སོ་སོ་གི་ཁྱིམ་ནང་ལུ་བཞག། ང་ར་ཕྲང་སྦེ་ར་ཞུ་བ་ཅིན་ཆུང་ཀུ་སྒང་ང་ཨཔ་ད་ཨིན་གཅིག་ཁར་སྡོད་ནི་གི་གོ་སྐབས་མ་པ་ལས་མ་སྡོད། ཨ་ནི་མ་སྡོད་མི་འདི་ཡང་ད་ལྟོ་ང་ར་གི་དོན་ལས་ཨིན་པས། མ་པ་འདི་ཨཔ་ད་ཨིན་གྱི་ང་ར་འདི་རོགས་ཀྱི་ཁྱིམ་ནང་ལུ་བཞག་སྦེ་ཁོང་ར་ནི་འདི་ཡར་ལས་ཕར་ཐིམ་ཕུག་ལས་ཕར་འགྱོ་ཏི་རུ་བཟོ། ཏེ་ཨ་ནེ་སྦེ་སི་ཀུལ་ནང་ལུ་ཨ་ནེ་སྦེ་བཙུགས་བཙུགསཔ་ཨིན་པས། ཨ་ནེ་སྦེ་སི་ཀུལ་གྱི་ཟད་འགྲོ་འདི་ཚུ་ཨ་ནེ་སྦེ་བཏང་བཏངམ་ཨིན་པས། ད་ལྟོ་ང་གིས་ཅིག་རེ་བཏང་སྦེ་འབདཝ་ད་ལུ་ཏེ་ཨ་ནི་འབད་རུང་ཡང་ཏེ་ཨཔ་ད་ཨིན་གྱི་མ་པ་ལས་གིབ་ཨཔ་མ་རྐྱབ་པས། ཧེ་མ་ག་དེམ་ཅིག་དཀའཝ་སྤྱད་རུང་ཡང་ཨ་ལུ་འདི་ཚུ་ལུ་ཏེ་ཨེ་ཇུ་ཀེ་ཤཱན་བྱིན་དགོ་ཟེར་ཁོང་ར་ནི་ལཱ་འབད་བར་འགྱོ། ཁོང་ར་ནི་ལེ་བར་གྱི་ལཱ་འབད་དེ་ཏི་རུ་བཟོ། ཨ་ནེ་སྦེ་དཀའཝ་སྤྱད་ནུག། ཏེ་ད་ལྟོ་ང་གིས་ཨ་ནེམ་ཅིག་འབད་མི་འདི་ག་ནི་མེད། ཁོང་གི་དོན་ལུ་ཡོད་མེན་ན། ཁོང་ཧེ་མ་ཧ་ལམ་ཅིག་དཀའཝ་སྤྱད། ཨ་ལུ་འདི་ཚུ་སི་ཀུལ་ནང་བཙུགས་ཡོད་མེན་ན། ཏེ་ད་ལྟོ་ང་བཅས་ལྟོ་ཐོབ་བཟོ་མི་འདི་ཚུ་ཡང་ག་ར་ཨཔ་ད་ཨིན་གྱི་བཀའ་དྲིན་ལས་མེན་སྨོ། ཨ་ནི་འབདཝ་ད་ལུ་ཏེ་ཁོང་ལུ་ལོག་སྨོ་གིཕཊ་བཟུམ་ཅིག་སྦེ་ཧེ་མ་དཀའཝ་སྤྱད་སྤྱདཔ་གི་མཛེས་སོར་ཟེར་སླབ་མི་མེན་ན་སྨོ། ཨ་ནི་བཟུམ་ཅིག་སྦེ་ད་ཁྱིམ་ཨ་ནི་བཟུམ་ཅིག་ནང་ལུ་ང་གིས་བཞག་ཚུགསཔ་སྦེ་འབདཝ་ད་ལུ་ཏེ་ང་ར་ཡང་བསམ་པ་གནམ་མེད་ས་མེད་བསམ་པ་རྫོགས་ཡི་ཟེར་ཞུ་དོ། ཨེཌ་ཝའིསི་ཟེར་རུང་ཏེ་ད་ཨེཌ་ཝའིསི་བྱིན་ནི་གི་ཏེ་འོས་འབབ་སྦེ་མེད་ང་ལུ། དེ་འབད་རུང་ཨེགསི་པི་རི་ཡེནསི་སྨོ། ང་ཨེགསི་པི་རི་ཡེནསི་ཆུང་ཀུ་ཅིག་ང་གི་ལའིཕ་ནང་ལུ་ལེན་ལེནམ་གི་ཏེ་ང་བཟུམ་སྦེ་སྨོ། ང་བཟུམ་སྦེ་ན་གཞོན་ལེ་ཤ་ཅིག་ར་འོང་། ཏེ་ཨཔ་ད་ཨིན་རྐྱངམ་ཅིག་གཡུས་ཁ་ལུ་བཞག། ཏེ་ལ་ལུ་གིས་ཟླཝ་ཟླཝ་ལོ་ལོ་སྦེ་ཆད་པ་ཡང་མ་འགྱོ་མི་ཡོད་ཡོད། ཕྲང་སྦེ་ར་ཞུ་བ་ཅིན་ཡོད་མས། ཏེ་ཨ་ནི་འབདཝ་ད་ལུ་ཨ་ནི་སྦེ་ར་བཞག་ནི་མེན་པར་སྨོ། ཏེ་ཨོ་ཕིསི་ནང་ལས་ཆུ་ཊི་ལེན་ཏེ་གི་ར་ཨིན་རུང་ཨཔ་ད་ཨིན་ཆེ་བ་འགྱོ། ཁོང་ཨ་ཙི་ཙི་འབད་རུང་གནམ་མེད་ས་མེད་སེམས་དགའ་སྟེ་འོང་། ཏེ་ད་རིས་ནངས་པ་འདི་སླབ་མི་མི་འདི་ཚུ་གིས་པ་ད་རིས་ནངས་པ་འདི་ཏེ་བརྒྱུད་འཕྲིན་ནང་ར་ཨ་ནི་སྦེ་འབད་འོང་ཟེར། བི་ཌིའོ་ཀོལ་བཏང་བཏངམ་ད་དེ་ལས་ངོ་མ་དངོས་སུ་སྦེ་ཆད་པ་འོངམ་འདི་མ་པ་ལས་མི་འདྲ་ཟེར་ཞུ་དོ། ཏེ་ཨཔ་ད་ཨིན་འདི་ཅིག་ཨཔ་ད་ཨིན་རྐྱངམ་ཅིག་གཡུས་ཁ་ལུ་ཨ་ནི་སྦེ་ར་བཀོ་མ་བཞག་ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། ཏེ་ཨཔ་ད་ཨིན་རྐྱངམ་ཅིག་ཡོད་པ་ཅིན་ཏེ་ཁྲེ་ཁྲེ་ར་ཀོལ་རྐྱབ། ལ་ལུ་གིས་ཏེ་ཁྲེ་ཁྲེ་ཀོལ་ཡང་རྐྱབ་ནི་མེད་ཟེར་ཨ་ནི་སྦེ་ང་གིས་གོ་ཡི། གོ་ནི་འདི་ལེ་ཤ་ར། ཏེ་ཁྲེ་ཁྲེ་ར་ཀོལ་རྐྱབ་བི་ཌིའོ་ཀོལ་ཏེ་དངོས་སུ་སྦེ་ཆད་པ་འོང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་སྨོ། ཨ་ནི་སྦེ་ཏེ་ད་ལྟོ་ང་བཅས་ཀྱི་ཨཔ་ད་ཨིན་ལུ་ལེགས་ཤོམ་འབད་བ་ཅིན་སྨོ། ཏེ་ཤུལ་ལས་ང་བཅས་ཀྱི་ཨ་ལུ་འདི་ཚུ་གིས་ཡང་ང་བཅས་ལུ་ལེགས་ཤོམ་འབད་འོང་མས་ཏེ། ཨ་ནི་འདི་ཨ་ནི་མས། Circle of ག་ཅི་སླབ་ག Circle of Life ཟེར་སླབ་མི་མེན་ན། ཨ་ནི་བཟུམ་སྦེ། ལགས་སོ་ལགས་སོ། ང་གིས་སླབ་མི་འདི་ནཱ་བུ་ཚུ་གིས་ཧ་གོ་གོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ་གའིས། ད་ད་རིས་ལས་འབད་བ་ཅིན་ཏེ་ ཁྱིམ་འདི་ག་ར་བཟོ་ཅི། ནང་ན་གི་ཕྱི་ཁ་གི་ལཱ་འདི་ཚུ་དང་པེན་ཊིང་གི་ལཱ་འདི་ཚུ་འདི་ང་ར་གོ་ལེ་གོ་ལེ་འབད་ནི་ཨིན། ཏེ་ད་ཅི་ཞུ་དོ་བཟུམ་སྦེ་ད་ཁྱིམ་གྱི་ནང་ན་ལུ་འདི་བདེ་ཏོག་ཅིག་ཡར་སོ་ཡི། ཏེ་ཨ་ནི་ཡང་ལྟ་མ་སྟོན་གེ། ང་གིས་ག་ར་ཀི་ལིན་རྐྱབ་ཨ་ནི་འབདཝ་ད་ལུ་ཊུར་ཅིག་བྱིན་གེ་རུམ་གྱི་སྨོ། ཏེ་ད་ངེ་གི་མིས་ཏི་རི་འདི་ཚུ་སླབ་གེ་སྨོ། ངེ་གི་ཀར་པེན་ཊརསི་འདི་ཚུ་གཅིག་འདི་ཁ་ཙ་ལས་ཡར་སོ་ཡི། ཁོ་ལཱ་ཅིག་འཐོན་སྦེ། དེ་འབདཝ་ད་ལུ་ངེ་གི་རི་མེ་ནིང་ཀར་པེན་ཊར་འདི་ཚུ་ནཱ་4་མནཐསི་དེ་ཅིག་ནཱ་འོང་། དེ་ལས་མ་བཏུབ་བཏུབ་སྦེ་ནཱ་ལུ་ཁྱིམ་འདི་ཚུ་བཟོ་སྨོ། ཨ་ནི་འབདཝ་ད་ལུ་ད་ཁོང་ལུ་བཀའ་དྲིན་དགའ་ཚོར་བཟུམ་ཅིག་སྦེ་རེམ་ཝོག་ཅིག་འབད་བཅུག་ནི་ནཱ་ལུ། རེམ་ཝོག་ཨིན་མེན་ན། ང་ར་བཅའ་མར་གཏོགས་ནི་ཨ་ནཱ་ལུ། ཏེ་ཨ་ནི་འབདཝ་ད་ལུ་ད་ངེ་གི་ཀར་པེན་ཊརསི་འདི་ཚུ་རེམ་ཝོག། ད་རེཌ་ཀར་པེཊ་འདི་ཚུ་འདི་ག་ནི་མེད། ནཱ་ལུ་ཨེན་ཏ་ཅིག་ཨ་ནི་སྦེ་བཞག་སྦེ་བཏང་ནི་སྦེ་ཨིན་ཚར་ཅིག་སྨ་རེ། གཟིགས་སྨ་རེ་གའིསི། ཡ་ད་ཨ་ནི་འདི་ཨིན་མས། ད་ཨ་ནཱ་ལུ་ད་རེཌ་ཀར་པེཊ་འདི་མེད། ད་རེཌ་ཀར་པེཊ་གི་ཚབ་སྦེ་ཨ་ནི་ཨིན་མས། ཁོང་ལུ་བཀའ་དྲིན་དགའ་ཚོར་གྱི་ཨ་ནི་ཅིག། ཡ། ད་འབདན་ཨིན་མས། ད་འབདན་ད་ངེ་གི་ཀར་པེན་ཊརསི་འདི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་སླབ་པའི་གི་ཚུལ་ཨིན་མས། ཨ་ནི་འདི་འབད་བ་ཅིན་ཏེ་ད་ཨ་ནཱ་ལུ་རེཌ་ཀར་པེཊ་བཟུམ་སྦེ་ཨ་ནཱ་ལུ་པི་ལེངཀ་འཐེན་ད་ཡི། ཏེ་ལཱསཊ་ནང་ང་ར་འཐེན་འོང་ཨ་ནཱ་ལུ། གཟིགས་མས་གའིསི་ལྟོ་ག་གཟིགས་མས། ཨོའི་ཨ་ནཱ་ཨ་ནི་ཅིག་ད་འདི་མཇུག་འགྱོ་ནི་འབད་དེ་མས། ཨ་ནི་འབད་མེན་པ་དེ་མ་པ་དེ། ཡ། ཡ། ད་ངེ་གི་མིས་ཏི་རི་འདི་ཚུ་ལུ་ཨོ་ནར་རེ་འབད་མས། ཨོ་ནར་འབད་ཡི་ང་གི་རེཌ་ཀར་པེཊ་གུ། སོ་ད་ད་རིས་ཙམ་ཅིག་ལཱསཊ་ཏེ་ཁོང་གིས་ཕི་ནི་ཤིང་འདི་ཚུ་བཏང་སྟེ་ནང་ན་ལུ་པུ་ཊི་བཞག་ནི་ཨིན་རུང་ཏེ་ཨ་ཙི་རེ་ཨ་ནཱ་ཊོའི་ལེཊ་གི་ལཱ་འབད་དེ་ད་ཕིག་སིང་གི་ཨ་ནཱ། ཕིགསི་འབད་ཡི། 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 སོ་གའིསི། ཡོད་མེན་ན། ཨའི་གིས་བཙུགས་ནུག་བཙུགས་ནི་འདི། རྒྱན་མ་པ་ལས་མ་བལྟ་ཡི་མས། ཏེ་ཨ་ནཱ་ཨང་རྒས་ཅིག་ཡོད་པ། ཨ་ནི་ཨང་རྒས་ནང་ལས་རྒྱན་ཅིག་ཉོ་སྦེ་འབག་ནི་སྦེ་སྨོ། ཁོ་ཉན་མི་བཏུབ་པས། ཁྱོད་ཅིག་ག་ར་དེ་ནོ། He loves you, not me. གནང་བ་ཐོབ་ཅི་མས། ང་ར་ལྟོ་འབག་ལོ། ཝའི་མི་ཤི་ག་སྨོ། ཨ་ལ་ལ། ཤི་ནི་འདི་མ་ཤི་དེ་ད། བོ་ཏོ་མི་རི་ག་སྨོ། ཅ་ནི་འོང་མི་ཆེ་ག་ནི་ག་ར་མེདཔ་ད་ནི་འོང་། ཨ་ད་ཨེ་ལི་ཛར་འདུག་མས་སྦོམ་ཅིག། ཉོ་སྦེ་འབག་ནི་ཉོ་སྦེ། དོ་རུང་ཅིག་འབག་ག། ཨ་ནཱ་ཅིག་འདུག་དོ་རུང་། ཨ་ནཱ་འདུག། ཡ་ཨ་ནི་ཐོབ་ཅི་མས། ཨའུ་ཨའུ། ཆོས་ཤིག་ད་ཨ་ནཱ་ལས་མར་ད། ཝེ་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 ཤི་འོང་ཤི་འོང་ད་ད་ར་ཤི་འོང་། ཨ་ནི་ནི་ཐོབ་ཅི། རྒྱན་འདི། ཨང་རྒས་ད་ཨང་རྒས། ཁོང་ལཱ་ཁག་སྦེ་ནཱ་བཙུགས་སྨོ། ཁྱོད་ནཱ་འོང་སྦེ་ཨ་རམ་ནང་བཟའ་ནི་ན། སྨོ་ལོ། ཨ་དེ་ནི་ང་ལ་ཡིན་ང་མ་ཚུ་ཚུ་ཏོ་ག་ང་ལ་སུ་ཚུ་བི་ག་ད་རི་ད་རི་ཇོ་ནི་ལོ་ཇོ་ནི། ད་རིས་མི་འགྱོ། ནངས་པ་ལས་འགྱོ་ནི། ནངས་ཚེ་ལས། ནངས་ཚེ་ལས་ཙམ་ཅིག་འོང་། ང་ཅིག་ག་ཡིན་ན་ནི་མི་བཏུབ་པས་ས། ཡ་ཡ། བཀའ་དྲིན་ཆེ།